མི་གི་སྒྲ་སྒྱུར་མར་པ་ལོ་ཙཱ་གི་ཏེ་ཡང་སྲིད་ཨིན་པའི་གི་ད་རྒྱུ་མཚན་འདི་ཚུ་ཏེ་ལེ་ཤ་ཅིག་ཡོད་དེ་འབད་ས་ཅིག་རུང་གནད་དོན་འདི་ཏེ་ཚུར་བསྡུ་བ་ཅིན་ད་ཨ་ནེམ་ཅིག་ཨིན་པས། ད་དེ་ལས་གཉིས་པ་ཏེ་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པའི་གི་སྐྱེ་མཐའ་ཨིན་ཟེར་མི་འདི་ཏེ་ང་བཅས་ར་གཙོ་བོ་སྐྱབས་རྗེ་རྡོར་སློབ་རིན་པོ་ཆེ་གིས་མཛད་པའི་གི་རྟོགས་བརྗོད་དྭངས་ཤེལ་མེ་ལོང་ནང་ལུ་ཡོད། དེ་བཟུམ་སྦེ་ར་ཏེ་བླ་མ་སྐལ་བཟང་ཆོས་འཕེལ་གྱིས་ཕྱོགས་བསྒྲིགས་པའི་གི་གྲུབ་དབང་བསོད་ནམས་བཟང་པོའི་གི་རྣམ་ཐར་ཏེ་མཛད་རྣམ་བྱིན་རླབས་འོ་མའི་ཆུ་རྒྱུན་ཟེར་མི་ནང་ལུ་ཡང་ཏེ་ཨ་ནི་ང་བཅས་ར་རྟོགས་བརྗོད་མདོར་བསྡུས་དྭངས་ཤེལ་མེ་ལོང་ནང་ག་ཡོད་མི་འདི་ཕར་ལུ་བཏོན་ཏེ་བཙུགས་ནུག། ཏེ་ག་དེ་སྦེ་ཨིན་དེ་འབད་ས་ཅིག་རུང་ད་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པའི་གི་ཡང་སྲིད་ཨིན་ཟེར་སླབ་དགོ་མི་གི་ད་ཁུངས་འདི་ཏེ་ཧེ་མ་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་ཡར་ལྷ་ས་ལུ་ཏེ་བཞུགས་པའི་གི་སྐབས་སུ་ལུ་ཏེ་ང་བཅས་ཀྱི་ད་མེ་མེ་བླ་མ་ཟེར་ཞུཝ་མས་སྨོ་ལགས། ཏེ་ད་གྲུབ་དབང་བསོད་ནམས་བཟང་པོ་རིན་པོ་ཆེ་ཏེ་ཁོ་ཡང་བོད་ལུ་བཞུགས་སྦེ་སྦེ་ད་ཨ་ནི་གཏེར་སྟོན་བསོད་རྒྱལ་གྱི་ཕྱག་དབང་ལུ་ཏེ་མཇལ་ཁ་ཞུ་བར་བྱོནམ་ད་ལུ་ཏེ་གཏེར་སྟོན་བསོད་རྒྱལ་གྱིས་ཨ་ནི་གི་སྐབས་སུ་ལུ་མ་འོངས་ལུང་བསྟན་ཅིག་གསུངས་ནུག་པ། ང་བཅས་ར་གྲུབ་དབང་བསོད་ནམས་བཟང་པོ་ལུ་ཏེ་ག་ཅི་ལོ་མ་འོངས་པ་ནང་ལུ་བོད་ལུ་ཏེ་བསྟན་པའི་གི་དར་རྒུད་འདི་ཚུ་ག་དེ་སྦེ་འོང་ནི་ན་ད་ཁོང་ཧེ་མ་ལས་མངོན་ཤེས་ཀྱིས་གཟིགས་ཏེ་གི་སྦེ་དེ་ལས་ཏེ་ཨ་ནི་སྦེ་བྱུང་ཟེར། མ་འོངས་པ་ནང་ལུ་ད་ང་བཅས་ཀྱི་བོད་ལུ་ཏེ་ད་སངས་རྒྱས་ཀྱི་བསྟན་པ་འདི་ལུ་ཉེན་ཁ་བོད་ཀྱི་རྒྱལ་ཁབ་ལུ་བདེ་སྐྱིད་ལུ་ཉེན་ཁ་འདི་ཚུ་ཡོད་པའི་གི་ཡུལ་ལུ། དེ་ལས་བརྟེན་ཏེ་གི་སྦེ་ཏེ་ད་གཏེར་སྟོན་ལས་རབ་གླིང་པ་ཁོ་རའི་གི་བསོད་ནམས་རྒྱལ་པོ་ཁོ་རའི་གི་ཡང་སྲིད་ཕྱི་མ་འདི་ཏེ་ད་བོད་ལུ་མེན་པར་ཞིན་ན་སྤ་རོ་སྟག་ཚང་གུ་རུ་གི་གནས་ཆེན་ནང་ལུ་འཁྲུངས་ནི་གི་ལུང་བསྟན་ཡོད་ཟེར། ད་ཨ་ནི་འདི་ཚུ་ཏེ་ད་གསུངས་ཏེ་གི་ཏེ་དེ་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་ད་བླ་མ་བསོད་ནམས་བཟང་པོ་ཟེར་མི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཏེ་ད་བཀའ་བརྒྱུད་དང་རྙིང་མ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་གནམ་མེད་ས་མེད་ཀྱི་ཏེ་བཀའ་དྲིན་ཆེན་པོ་ཅིག་ཨིན། ཏེ་བླ་མ་བསོད་ནམས་བཟང་པོ་གིས་སྦེ་ཏེ་ང་བཅས་ར་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་ད་ཨ་ནེམ་ཅིག་ཏེ་མི་གི་སྦུག་ལུ་མཚན་གནས་འདི་ཚུ་ཡར་ཐོན། དེ་དང་ཅོག་ར་འཐདཔ་སྦེ་ར་ཏེ་ང་བཅས་ར་ག་ཅི་ལོ་རུང་ད་རེས་སྐྱབས་རྗེ་རྗེ་མཁན་གྱི་ཁྲི་ཐོག་གུ་ཚུན་ཚོད་བྱོན་ཚུགས་མི་འདི་ཅིག་ཏེ་ད་གྲུབ་དབང་བསོད་ནམས་བཟང་པོ་རིན་པོ་ཆེ་གི་ཏེ་ད་ཐུགས་སྨོན་ཏེ་ཁོ་གི་བཀའ་དྲིན་བཟུམ་ཅིག་སྦེ་ཏེ་ང་བཅས་ཀྱིས་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི། ཏེ་དེ་གིས་མ་ཚད་པར་ད་གཏེར་སྟོན་བསོད་ནམས་རྒྱལ་པོ་ཁོ་རའི་གི་རྣམ་ཐར་ཏེ་ཁོ་རའི་གི་སློབ་མ་ཤཱི་ལ་བྷ་དྲ་ཟེར་མི་འདི་གིས་མཛད་པའི་གི་རྣམ་ཐར་པདྨ་དཀར་པོ་གི་དད་པའི་པདྨ་དཀར་པོའི་ཕྲེང་བ་དད་པའི་འཁྲི་ཤིང་ཟེར་མི་ནང་ལུ་ཡང་ཏེ་ད་ག་དེ་སྦེ་གསུངས་ནུག་ཟེར་བ་ཅིན་ད་དེ་ཚུ་ཕར་སྐྱབས་རྗེ་རྡོར་སློབ་རིན་པོ་ཆེ་ངག་དབང་བསོད་ནམས་རྒྱ་མཚོ་གིས་རྣམ་མཛད་པའི་རྟོགས་བརྗོད་དྭངས་ཤེལ་མེ་ལོང་ནང་ལུ་ཏེ་ཨ་ནི་སྦེ་བཙུགས་ཏེ་ཡོད་པས། ཏེ་ག་དེ་སྦེ་འདུག་ཟེར་བ་ཅིན་ཨོ་རྒྱན་རིན་པོ་ཆེ་གིས་དང་པ་ར་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་ཁོ་རའི་གི་ལུང་བསྟན། བདུད་འཇོམས་རྡོ་རྗེའི་སྤྲུལ་པ་མེ་འབྲུག་ལོ། ཕ་མ་འབྲུག་སྒྲས་ལོག་པའི་བུ་རུ་བྱུང་ཟེར། ཏེ་དེ་གཏེར་སྟོན་བསོད་ནམས་རྒྱལ་པོ་ཁོ་ར་གི་ལུང་བསྟན་ཨིན་པས། ཁོ་ར་གི་ཡབ་ཡུམ་གྱི་འཁྲུངས་ལོ། དེ་བཟུམ་སྦེ་ཁོ་ར་གི་འཁྲུངས་ལོ། དེ་བཟུམ་སྦེ་རྡོ་གྲུབ་ཆེན་བྱང་ཆུབ་རྡོ་རྗེ་གི་མ་འོངས་ལུང་བསྟན་ལས། སྣ་ནམ་ནམ་སྙིང་སྤྲུལ་པ་ཉག་གི་ཕྱོགས་ནས་བྱུང་། ཆོས་འབྲེལ་ཐོབ་དང་དེ་ལ་དད་བྱས་ན། ཨོ་རྒྱན་པདྨ་མཇལ་དང་ཁྱད་པར་མེད། གང་ཟག་ལས་རབ་དེ་དང་འཕྲད་པ་ཉིད་ཟེར། ལས་རབ་གླིང་པ་ཟེར་ཏེ་སླབ་དགོ་མི་འདི་ཨ་ནི་མས། ཏེ་ད་སྣ་ནམ་རྡོ་རྗེ་བདུད་འཇོམས། དེ་བཟུམ་སྦེ་ཏེ་ང་བཅས་ར་དགེ་སློང་ནམ་མཁའི་སྙིང་པོ་ཨ་ནི་འདི་ཚུ་གི་སྤྲུལ་པ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ད་ཧེ་མ་སྔོན་བྱོན་གྱི་རྒྱལ་བ་གོང་མ་འདི་ཚུ་ཡང་ཏེ་བླམ་ལེ་ཤ་ཅིག་གི་སྤྲུལ་པ་སྦེ་འོངམ་མས་པ། ད་ཨ་ནི་བཟུམ་སྦེ་ར་ང་བཅས་ར་ཏེ་ཞིང་གཤེགས་དགེ་འདུན་རིན་ཆེན་སྒྲ་སྒྱུར་མར་པའི་སྤྲུལ་པ་ཨིན་ལོ། ཏེ་ལས་རབ་གླིང་པའི་སྤྲུལ་པ་ཨིན་ལོ་ཟེར་མི་འདི་ཚུ་ལུ་ཏེ་གནམ་མེད་ས་མེད་ཀྱི་ཏེ་རྒྱལ་བ་སྦོམ་སྦེ་ག་ནི་ཏེ་འོང་དགོཔ་མེད་ཟེར་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་ཨིན། ཏེ་དཔེར་ན་ལུ་ཏེ་ང་བཅས་ར་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་བཟུམ་ཅིག་འབད་ས་ཅིག་རུང་ཏེ་ད་སྣ་ནམ་རྡོ་རྗེ་བདུད་འཇོམས་དང་ནམ་མཁའི་སྙིང་པོ་གི་སྤྲུལ་པ་ཨིན་པས། ཏེ་དེ་སྦེ་གསུངས་ནུག་ཨིན་མས། གུ་རུ་རིན་པོ་ཆེ་ཁོ་རའི་གི་ལུང་བསྟན་འབད་ས་ཅིག་རུང་རྡོ་རྗེ་བདུད་འཇོམས་སྤྲུལ་པ་མེ་འབྲུག་ལོ་ཟེར། ཏེ་ད་སྣ་ནམ་རྡོ་རྗེ་བདུད་འཇོམས་ཀྱི་སྤྲུལ་པ་སྦེ། དེ་ལས་རྡོ་གྲུབ་ཆེན་བྱང་ཆུབ་རྡོ་རྗེ་གི་མ་འོངས་ལུང་བསྟན་ལས་འབད་དེ་འབད་ས་ཅིག་རུང་ཏེ་སྣ་ནམ་རྡོ་རྗེ་བདུད་འཇོམས་དང་ཏེ་དགེ་སློང་ནམ་མཁའི་སྙིང་པོ་གི་སྤྲུལ་པ་ཏེ་ད་ཉག་གི་ཆུང་ངུ་ཟེར་ཡར་ཁམས་ཉག་རོང་ལུ་འཁྲུངས་འཁྲུངསམ་འབད་ནི་འདི་གིས་ཨིན་པས། ཆོས་འབྲེལ་ཐོབ་དང་དེ་ལ་དད་བྱས་ན་ཟེར། ཨ་ནི་བཟུམ་མའི་གི་ད་སྤྲུལ་སྐུ་འདི་དང་ཏེ་ང་བཅས་ར་ཞལ་མཇལ་ནི་གསུང་ཐོས་ནི་དམ་པའི་ཆོས་ཀྱི་འབྲེལ་བ་འདི་ཚུ་འབད་ཚུགས་པ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཁོ་ར་སྐུ་དངོས་དང་ཏེ་མཇལ་བ་དང་ཁྱད་པར་མེད་ཟེར་ཨ་ནི་སྦེ་གསུངས་ཏེ་འདུག། གང་ཟག་ལས་རབ་དེ་དང་འཕྲད་པ་ཉིད་ཞེས་གསུངས་པ་ལྟར་དུ་ད་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་ཁོ་ར་ཏེ་འཁྲུངས་པའི་ཡུལ་འདི་འབད་བ་ཅིན་ཡང་ད་ང་བཅས་ར་བོད་ལུ་ཏེ་སྟོད་མངའ་རིས་སྐོར་གསུམ་བར་དབུས་གཙང་རུ་བཞི་སྨད་མདོ་ཁམས་སྒང་དྲུག་ཟེར་ཡོད་པའི་གི་ནང་ལས་ཏེ་སྨད་མདོ་ཁམས་སྒང་དྲུག་གི་ཕྱོགས་ལུ་ནང་གསེས་ལུ་ཏེ་ད་ཁམས་ཉག་རོང་ཟེར་མི་གི་ནང་ལུ་ཏེ་ཉག་སྟོད་དང་ཉག་སྨད་ཟེར་ཡོད་པའི་གི་ནང་ལས་ཏེ་ཉག་རོང་གི་ཉག་སྟོད་ཏེ་ཞི་གི་ཉག་སྟོད་ཞི་བ་ཟེར་མི་འདི་གི་ས་ཆ་ནང་ལུ་འཁྲུངས་འཁྲུངསམ་ཨིན་པས། ད་འཁྲུངས་མི་གི་ད་ རང་ལུགས་ཀྱི་གནམ་ལོ་འདི་འབད་བ་ཅིན་ཏེ་ད་གནམ་ལོ་མེ་ཕོ་འབྲུག་ལོ་ཡར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ད་རྡོ་རྗེ་བདུད་འཇོམས་སྤྲུལ་པ་མེ་འབྲུག་ལོ། ཕ་མ་འབྲུག་སྤྲེལ་ལོ་བའི་བུ་རུ་བྱུང་ཟེར་ཡར་ལུང་བསྟན་ནང་དངོས་སུ་གསུངས་ཏེ་འདུག་པ། ཨ་ནི་བཟུམ་སྦེ་ར་ཏེ་གནམ་ལོ་མེ་ཕོ་འབྲུག་ལོ་རབ་བྱུང་འབད་བ་ཅིན་14པ། ཏེ་སྤྱི་ལོ་འབད་བ་ཅིན་1856ལུ་ཏེ་ཁམས་ཉང་སྟོད་ལུ་འཁྲུངས་འཁྲུངསམ་ཨིན་པས། དེ་ལས་ཨ་ནཱ་ལས་སྦེ་འཁྲུངས་ཞིནམ་ལས་སྦེ་ད་རུང་དམ་པའི་ཆོས་ཀྱི་འཕྲོ་འདི་ཚུ་སད། སྐྱེ་བ་སྔ་མ་གི་བག་ཆགས་འདི་ཚུ་སད། ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དུས་ལུ་བབས་ཏེ་གི་སྦེ་ཏེ་ད་རྩ་བའི་བླ་མ་འཇམ་དབྱངས་མཁྱེན་བརྩེ་དབང་པོ་དང་འཇམ་མགོན་ཀོང་སྤྲུལ་བློ་གྲོས་མཐའ་ཡས་ཟེར་མི་ཚུ་ཏེ་འཇམ་མགོན་མཁྱེན་ཀོང་རྣམ་གཉིས་ཟེར་ད་བོད་ཏེ་ད་ལུ་སྔ་འགྱུར་རྙིང་མ་གི་ཕྱོགས་ལུ་འབད་རུང་འདྲ། ང་བཅས་ར་ཕྱི་འགྱུར་གསར་མ་ཏེ་བཀའ་བརྒྱུད་དང་དེ་ཚུ་གི་ཕྱོགས་ལུ་འབད་ས་ཅིག་རུང་འདྲ། འཇམ་མགོན་མཁྱེན་ཀོང་རྣམ་གཉིས་བྱོན་ཞིནམ་ལས་གནམ་མེད་ས་མེད་དར་ཞིང་རྒྱས་པ་སྦེ་བྱུང་བྱུངམ་ཨིན། ཐ་ན་ལུ་ད་རེས་ནངས་པ་ང་བཅས་ར་རིན་ཆེན་གཏེར་མཛོད་ཟེར་ཏེ་ད་གཏེར་མ་གི་དབང་འདི་ཚུ་ཡང་ཏེ་སོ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 ་སྦེ་མེན་པར་ཕྱོགས་གཅིག་ཏུ་བསྡོམས་ཏེ་གི་སྦེ་ཞུ་ནི་ཡོད་མི་འདི་ཚུ་ཡང་ཆ་མཉམ་འཇམ་མགོན་མཁྱེན་ཀོང་རྣམ་གཉིས་ཀྱི་ཏེ་སྐུ་དང་གྲིབ་མ་ཨིན། ད་ཨ་ནི་སྦེ་འབདཝ་ད་ལུ་ད་ཁོང་གི་ཏེ་ད་ཞབས་ས་ལུ་བརྟེན་ཏེ་གི་སྦེ་ཏེ་གཏེར་མཛོད་བསོད་ནམས་རྒྱལ་པོ་ལས་རབ་གླིང་པ་གིས་དེ་ལས་ཏེ་ང་བཅས་ར་མདོ་སྔགས་ཀྱི་གཞུང་སྤྱི་ཏེ་ཁྱད་པར་དུ་ཏེ་དམ་ཆོས་རྫོགས་པ་ཆེན་པོ་གི་མན་ངག་གསེར་གྱི་ཡང་ཞུན་ལྟ་བུ་འདི་ཚུ་ཏེ་དེ་སྦེ་གསན་ཏེ་གི་སྦེ་ཏེ་ཡོངས་རྫོགས་བསྟན་པའི་གི་བདག་པོ་ལུ་དེ་སྦེ་བཞུགས་བཞུགསཔ་ཨིན་པས། ཏེ་ད་དེ་གིས་མ་ཚད་པར་ཏེ་གཏེར་མཛོད་བསོད་ནམས་རྒྱལ་པོ་ཁོ་རའི་གི་བགོ་སྐལ་ལུ་གྱུར་པའི་གི་ད་བླ་རྫོགས་ཐུགས་གསུམ་ཟེར་བླ་མ་ཨོ་རྒྱན་གུ་རུ་རིན་པོ་ཆེ་དམ་ཆོས་རྫོགས་པ་ཆེན་པོ་ཡི་དམ་ཐུགས་སྒྲུབ་ཆེན་པོ་དང་བཅས་པ་ད་ཨ་ནི་གསུམ་ཏེ་ཚངམ་འདྲཝ་ཅིག་འབད་བ་ཅིན་ང་བཅས་ར་རྙིང་མ་གི་ཁ་ཐུག་ལུ་ཏེ་ད་གཏེར་ཆེན་དང་གཏེར་ཆེན་ཟེར་ཏེ་ད་མཁས་པ་གཉིས་སྦེ་ཕྱེ་ཡི་གི་ནང་ལས་གཏེར་ཆེན་ཟེར་སླབ་དགོ་མི་འདི་གཏེར་ཆེན་108། གཏེར་ཕྲན་1002། གཏེར་སྟོན་གྱི་རྒྱལ་པོ་ཆེན་པོ་ལྔ་ཟེར་རྩི་ནི་ཡོད་པ། ད་ཨ་ནི་རྩི་ཡི་གི་ནང་ལས་ཏེ་ད་ལྟོ་གཏེར་ཆེན་ཟེར་མི་འདི་ཏེ་ད་གཏེར་འདི་བཞེས་པའི་སྐབས་སུ་བླ་རྫོགས་ཐུགས་གསུམ་ཆ་ཚང་ཏེ་གཏེར་ལས་བཞེས་ད་པ་ཅིན་ཁོ་ལུ་གཏེར་ཆེན་ཟེར། བླ་རྫོགས་ཐུགས་གསུམ་ཚང་མ་ཚུགས་པར་ཏེ་ད་ཕྲན་བུ་ཕྲན་བུ་རེ་བཞེས་མི་འདི་ཚུ་ལུ་གཏེར་ཕྲན་ཟེར། ད་དེ་གི་ནང་ལས་ང་བཅས་ར་ཏེ་གཏེར་ཆེན་གྱི་གཏེར་སྟོན་གྱི་རྒྱལ་པོ་ཆེན་པོ་ཟེར་བ་ལས་ཏེ་ཁོང་རའི་གི་ཆོས་ལུགས་གཙང་མ་རེ་རེ་འོངམ་མས་པ། དཔེར་ན་ང་བཅས་ར་པད་གླིང་རྡོར་གླིང་ཟེར་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་དེ་ལས་ཏེ་ཡོངས་གྲགས་འདི་ཏེ་ད་རྡོར་གླིང་དང་པད་གླིང་གཉིས་འདི་ཨིན། ཨ་ནི་རྡོར་གླིང་འབད་ས་ཅིག་རུང་རྡོར་གླིང་ཁོ་ར་གི་དེ་ལས་ཆོས་གཏེར་ཆ་ཚང་ཅིག་མར་སྔོན་འགྲོ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ལྟ་སྒོམ་སྤྱོད་གསུམ་འབྲས་བུ་དང་བཅས་པ་ཏེ་མ་ཚང་བ་མེད་པར་ཏེ་ཁོ་ར་བླ་མ་ཡི་དམ་མཁའ་འགྲོ་རྩ་གསུམ་གྱི་སྒྲུབ་པ་ཏེ་བླ་རྫོགས་ཐུགས་གསུམ་ཁོ་ར་གི་རང་སྐད་ཏེ་ཆ་ཚང་ཅིག་ཏེ་ཚང་སྟེ་འོངམ་ད་ལུ་ད་ཨ་ནི་འདི་ཚུ་གི་ཆོས་འདི་ལུ་གཏེར་ཆེན་ཟེར། ཏེ་ད་གཏེར་སྟོན་གྱི་རྒྱལ་པོ་ཆེན་པོ་གཏེར་སྟོན་གྱི་རྒྱལ་པོ་འདི་ཚུ་རྩི་དགོ་མི་འདི་ཨ་ནི་མས། གཏེར་སྟོན་གྱི་རྒྱལ་པོ་ཆེན་པོ་ལྔ་ཟེརཝ་ད་ལུ་ཏེ་ད་གཏེར་སྟོན་གྱི་རྒྱལ་པོ་ཆེན་པོ་གསུམ་པ་འདི་གཏེར་སྟོན་རྡོ་རྗེ་གླིང་པ་ཏེ་དར་ཁྱབ་ཆེ་ཤོས་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ཨིན། རྒྱལ་པོ་བཞི་པ་ཏེ་གཏེར་སྟོན་པདྨ་གླིང་པ་འདི་ང་བཅས་ར་འཁྲུངས་ཡུལ་འཁྲུངས་ས་ཡང་ཏེ་ད་དོམ་ཐང་ལུ་འཁྲུངས། དེ་ལས་ཏེ་གཏེར་བཞེས་ས་ཡང་མང་ཤོས་ཅིག་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལས་ར་བཞེས། ཏེ་གཏེར་སྟོན་པདྨ་གླིང་པའི་གི་གཏེར་ཆོས་འདི་ལུ་ད་རེས་ནངས་པ་པད་གླིང་གི་གཏེར་ཆོས་ཟེར་བའི་སྐབས་འདི་ལུ་ཆ་ཚང་ཅིག་ཁོ་ར་གི་རང་ལམ་ནས་ཏེ་མར་སྔོན་འགྲོ་ལས་འགོ་བཙུགས་ཏེ་གི་སྦེ་ཏེ་ཡར་ཀུན་བཟང་རྡོ་རྗེ་ག་ཅི་ལོ་ཀུན་བཟང་ཕ་ག་ཅི་ལོ་རྒྱལ་བ་ཀུན་ཏུ་བཟང་པོའི་གི་དགོངས་པ་ཏེ་དབྱེར་དགོངས་པ་གི་བར་དུ་ལུ་ཏེ་གཞན་ལུ་བརྟེན་མ་དགོ་པར་རང་གིས་རང་རྐང་ཚུགས་པའི་གི་སྒོ་ལས་ཏེ་ལྟ་སྒོམ་སྤྱོད་གསུམ་འབྲས་བུ་དང་བཅས་པ་ཏེ་ཆ་ཚང་ཅིག་ཏེ་དེ་སྦེ་འོང་མི་འདི་ལུ་ཏེ་ང་བཅས་ར་དེ་ཚུ་གཏེར་ཆེན་གྱི་རྒྱལ་པོ་ཆེན་པོ་འདི་ཚུ་གི་ད་གཏེར་ཁ་སོ་སོ་སྦེ་ཏེ་འོང་མི་འདི་རྒྱུ་མཚན་ཨ་ནི་ཨིན་པས། ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་ད་ང་བཅས་ཀྱི་ད་རྙིང་མ་གི་ཕྱོགས་ལུ་ཏེ་རྒྱུ་ཆ་མེདཔ་ལས་བརྟེན་ཏེ་གི་སྦེ་ཏེ་ད་རྒྱས་ཤིང་རྒྱས་པ་སྦོམ་མི་ཤེས་པས། ཨིན་རུང་ཡང་ད་ཨ་ནི་བཟུམ་གྱི་ཐ་སྙད་ཆུང་ཀུ་ཅིག་ཏེ་ང་རའི་གི་སེམས་ཁ་ལུ་ག་ཡོདཔ་ཅིག་ཏེ་ཧེ་མ་ང་ར་འབད་དེ་འབད་ས་ཅིག་རུང་ཡང་ཏེ་རྙིང་མ་གི་བླ་མ་ཡང་ལེ་ཤ་ཅིག་བླ་མ་ལེ་ཤ་ཅིག་ལས་ཏེ་ཆོས་ཞུ་ནི་གི་གོ་སྐབས་ཐོབ་ཅི་ལགས། ཏེ་དེ་ལས་བརྟེན་ཏེ་གི་སྦེ་ཏེ་ཨ་ཙི་རེ་རྣ་བར་གོ་གོ། དེ་བཟུམ་སྦེ་ད་སྔོན་བྱོན་རྒྱལ་བ་གོང་མའི་གི་རྣམ་ཐར་ཏེ་ད་ཨ་ནི་འདི་ཚུ་ནང་ཕར་མཇལ་མཇལཝ་ད་དེ་ལས་བརྟེན་ཏེ་གི་སྦེ་ཏེ་ཆུང་ཀུ་ཅིག་ཏེ་གནས་ཚུལ་འདི་དེ་སྦེ་ཨིན་པས་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ད་གཏེར་ཆེན་ཟེར་བ་ཅིན་བླ་རྫོགས་ཐུགས་གསུམ་ཆ་ཚང་ཅིག་ཏེ་གཏེར་ལས་བཞེས་ཏེ་གི་སྦེ་ཏེ་བྱོན་པ་ཅིན་གཏེར་ཆེན། ཏེ་བླ་རྫོགས་ཐུགས་གསུམ་མ་ཚང་མི་གི་ཏེ་གཏེར་ཕྲན་བུ་ཕྲན་བུ་ཏེ་དཔེར་ན་ང་བཅས་ར་འབྲུག་རྒྱལ་ཁབ་ནང་འབད་དེ་འབད་ས་ཅིག་རུང་ཏེ་གཏེར་སྟོན་ཤེས་རབ་མེ་འབར་ལོ། གཏེར་སྟོན་ཚེ་རིང་རྡོ་རྗེ་ལོ། དེ་ལས་གཏེར་སྟོན་འབྲུག་སྒྲ་རྡོ་རྗེ་ལོ་ཟེར་ལེ་ཤ་བྱོན་ནུག། ཨ་ནི་འདི་ཚུ་གཏེར་ཆེན་སྦེ་མ་རྩི་མི་འདི་ད་ཁོང་བླ་རྫོགས་ཐུགས་གསུམ་ཆ་ཚང་ཅིག་ཏེ་གཏེར་ལས་མ་བཞེས་ནི་འདི་གིས་མས་པ། ད་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་ཏེ་གཞན་ཡང་ང་བཅས་ར་ད་གཏེར་ཟེར་བའི་སྐབས་ལུ་གཏེར་ཁ་མ་འདྲ་བ་118ཟེར་ཏེ་དེ་སྦེ་རྩི་ནི་འདུག་ཨོ་རྒྱན་གུ་རུ་རིན་པོ་ཆེ། ད་ཨ་ནི་སྦེ་འབདཝ་ད་ལུ་ད་གཏེར་སྟོན་ལས་རབ་གླིང་པ་བསོད་ནམས་རྒྱལ་པོ་བཟུམ་ཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་བླ་རྫོགས་ཐུགས་གསུམ་གྱི་གཙོ་བོར་གྱུར་པའི་གི་རྟེན་གསུམ་དམ་རྫས་ཟེར་བ་ལས་ཏེ་ལ་ལུ་ཅིག་གིས་སྐུ། ལ་ ལ་ལུ་ཅིག་གིས་གསུང་ཨ་ནི་ཏེ་ང་བཅས་ར་དམ་ཆོས་རྫོགས་པ་ཆེན་པོ་དང་དེ་ཚུ་གི་སྐོར། དེ་བཟུམ་སྦེ་ལ་ལུ་ཅིག་གིས་ཐུགས་ཏེ་ཐུགས་རྟེན་ཕྱག་མཚན་དང་མཆོད་རྟེན་འདི་ཚུ་བཞེངས་ནི་ཡོད་པ། དེ་ལས་ད་ཨ་ནི་འབདཝ་ད་ལུ་རྟེན་གསུམ། གཞན་ཡང་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་སྐབས་ལུ་ཏེ་ད་གཏེར་ལུ་སྦ་བཞག་བཞག་པའི་ང་བཅས་ར་ཚེ་རིལ་ཨིན་ལོ་ག་ཅི་ཨིན་ལོ་ཟེར་ལེ་ཤ་ཅིག་ཏེ་གཏེར་སྟོན་འདི་ཚུ་གིས་གཏེར་ལས་བཞེས་ནི་ཡོད། ད་ཨ་ནི་འབད་ནི་འདི་གིས་གཏེར་གསུམ་དམ་རྫས་སུ་གཏེར་ཁ་བརྒྱ་ཕྲག་ལེ་ཤ་ཅིག། དེ་ལས་ཏེ་གཏེར་སྟོན་ལས་རབ་བློན་པོ་བསོད་ནམས་རྒྱལ་པོ་གི་སྐབས་ལུ་གཏེར་ལས་བཞེས། ཏེ་འགྲོ་དོན་འཕྲིན་ལས་ནམ་མཁའ་དང་མཉམ་སྟེ་གི་སྦེ་ཏེ་བྱུང་མི་གི་ཏེ་མཚན་སྙན་འདི་ཡང་བོད་རྒྱལ་ཁབ་ནང་ལུ་ཁྱབ་ད་ལུ། དེ་ལས་དེའི་སྐབས་ལུ་ཏེ་ཡང་བོད་ཀྱི་རྒྱལ་བ་སྐུ་ཕྲེང་13པ་ཏེ་ཐུབ་བསྟན་རྒྱ་མཚོ་ཨིན་པས། ཏེ་གོང་ས་ལྷ་མིའི་རྣམ་འདྲེན་རྒྱལ་བ་སྐུ་ཕྲེང་13པ་ཐུབ་བསྟན་རྒྱ་མཚོ་འདི་འཁྲུངས་ནི་འདི་འབད་བ་ཅིན་སྤྱི་ལོ་འབད་བ་ཅིན་1876ལུ་འཁྲུངས། ཏེ་ག་དེམ་ཅིག་ཚུན་ཚོད་བཞུགས་ནུག་ཟེར་བ་ཅིན་1933ཚུན་ཚོད་བཞུགས་ནུག། ད་ཨ་ནི་འབདཝ་ད་ལུ་རྒྱལ་བ་ཐུབ་བསྟན་རྒྱ་མཚོ་དང་གཅིག་ཁར་ཡང་ཏེ་ད་ཚེ་རབས་སྔོན་མ་གི་ལས་ཀྱི་འབྲེལ་བ་ལས་བརྟེན་ཏེ་གིས་ཏེ་རྒྱལ་བ་ཐུབ་བསྟན་རྒྱ་མཚོ་གིས་ཏེ་གཏེར་སྟོན་ལས་རབ་གླིང་པ་བསོད་ནམས་རྒྱལ་པོ་གི་མཚན་སྙན་གྲགས་འདི་ཚུ་ཏེ་གསན་སྦེ་སྦེ་ཏེ་ད་ཁམས་ལས་སྦེ་མར་བོད་གཞུང་ལུ་གདན་འདྲེན་ཞུ། གདན་འདྲེན་ཞུ། དེ་ནང་ལུ་ཡང་ཏེ་རྒྱལ་བ་ཐུབ་བསྟན་རྒྱ་མཚོ་གིས་གནམ་མེད་ས་མེད་ཀྱི་ཐུགས་ཀྱི་ཐུགས་རྩིས་མཛད་དེ་གིས་ཏེ་བསོད་ནམས་རྒྱལ་པོ་ལུ་ཐུགས་རྩིས་མཛད། དེ་ལས་ང་བཅས་ར་རྙིང་མའི་གི་ཆོས་སྐོར་འདི་ཚུ་ལེ་ཤ་ཅིག་ར་ཏེ་གསན་གསནམ་འོང་ནི་མས། ཏེ་བསོད་ནམས་རྒྱལ་པོ་ལས། ད་དེ་གིས་མ་ཚད་པར་ཏེ་བོད་གཞུང་གི་བསྟན་པའི་གི་ཆག་ཆེ་ཉམ་ང་བར་ཆད་འདི་ཚུ་སེལ་ནི་གི་སྐུ་རིམ་འདི་ཚུ་ཡང་ཏེ་ལེ་ཤ་ཅིག་གནང་སྦེ་ཏེ་ལྷ་ས་ལུ་ཏེ་བཞུགས་པའི་གི་སྐབས་ལུ་ཡང་ད་ཅི་འགོ་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ནང་གི་ད་ཡོད་ན་མེད་ན་ཅིག་ཏེ་གྲུབ་དབང་བླ་མ་བསོད་ནམས་བཟང་པོ་ད་རེས་ནངས་པ་ང་བཅས་ར་རྙིང་མ་འབད་རུང་འདྲ་ལྷག་པར་དུ་བཀའ་བརྒྱུད་ཀྱི་བསྟན་པ་ཨ་ནེམ་ཅིག་ཏེ་ཤར་ཕྱོགས་ཀྱི་ཁ་ཐུག་ལུ་འབད་ས་ཅིག་རུང་ནུབ་ཕྱོགས་ཀྱི་ཁ་ཐུག་ལུ་འབད་ས་ཅིག་རུང་ཏེ་ད་ཨ་ནེམ་ཅིག་ཡོད་མི་འདི་ཏེ་གཅིག་འདི་ཏེ་གྲུབ་དབང་བླ་མ་བསོད་ནམས་བཟང་པོ་གི་སྐུ་དང་གྲིབ་མ་ཨིན་ལགས། ད་དེ་བཀའ་དྲིན་འདི་བཀའ་དྲིན་ཨིན་པ་ཤེས་དགོ་ཟེར། ང་བཅས་ར་ག་གི་རྗེས་འཇུག་གདུལ་བྱ་འདི་ཚུ་གིས་ད་རེས་དེ་དང་ཅོག་ར་འཐདཔ་སྦེ་ད་རེས་ནངས་པ་གྲུབ་དབང་བླ་མ་བསོད་ནམས་བཟང་པོ་གི་སློབ་མ་ལེ་ཤ་ཅིག་ཡོད། ཤར་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་རྒྱལ་མཚན་སྤྲུལ་སྐུ་དང་དེ་ལས་ཡོ་བྲག་སྤྲུལ་སྐུ་ལོ། དེ་བཟུམ་སྦེ་ང་བཅས་ར་ནཱ་ནུབ་ཕྱོགས་ཀྱི་ཁ་ཐུག་འབད་དེ་འབད་ས་ཅིག་རུང་ད་རེས་སྐྱབས་རྗེ་ཁྲི་རབས་70པ་འདི་ཚུ་ཡང་ཏེ་གྲུབ་དབང་བླ་མ་བསོད་ནམས་བཟང་པོ་ལས་བཀའ་ཆོས་ལེ་ཤ་གསན་ཏེ་ཡོད། དེ་བཟུམ་སྦེ་ང་བཅས་ར་སྐྱབས་རྗེ་ཞིང་གཤེགས་དམ་པ་ཏེ་དགེ་འདུན་རིན་ཆེན་ལུ་ཅིག་འབད་ས་ཅིག་རུང་ཏེ་ཕྱག་ཆེན་དང་ཆོས་དྲུག་གི་ད་འདི་ཚུ་ཆ་མཉམ་ར་ཏེ་སྐྱབས་རྗེ་གྲུབ་དབང་བླ་མ་ཏེ་བསོད་ནམས་བཟང་པོ་གི་ཞབས་ས་ལས་གསན་གསནམ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་དེའི་སྐབས་ལུ་ཏེ་ད་རྒྱལ་བ་སྐུ་ཕྲེང་13པ་ཐུབ་བསྟན་རྒྱ་མཚོ་གི་སྐབས་ཨིན་པས། ད་ཨ་ནི་གི་སྐབས་འདི་ལུ་ཏེ་ང་བཅས་ར་གྲུབ་དབང་བླ་མ་བསོད་ནམས་བཟང་པོ་ཡང་ཏེ་ཡར་བོད་ལུ་ཏེ་དེ་ཁར་ཏེ་ད་དམ་པའི་གི་ཆོས་གསན་བསམ་སྒོམ་གསུམ་མཛད་དེ་གི་སྦེ་ཏེ་བཞུགས་པའི་གི་སྐབས་འདི་ལུ་ཏེ་གཏེར་སྟོན་བསོད་ནམས་རྒྱལ་པོ་ལྷ་ས་ལུ་བཞུགས་ཏེ་གི་སྦེ་དེ་ལས་ཏེ་གྲུབ་དབང་བླ་མ་བསོད་ནམས་བཟང་པོ་ཏེ་གཏེར་སྟོན་བསོད་ནམས་རྒྱལ་པོ་གི་མཚན་གྱི་སྙན་གྲགས་ཏེ་བོད་ཡོངས་ལུ་ཁྱབ་ཡོདཔ་ལས་བརྟེན་ཏེ་གི་སྦེ་ཏེ་ཁོང་གིས་མཇལ་ཁ་ཞུ་བར་བྱོན་བྱོནམ་ཨིན་པས། ད་ཨ་ནི་མཇལ་ཁ་ཞུ་བར་བྱོན་མི་གི་སྐབས་འདི་ལུ་དེ་ལས་ཏེ་གཏེར་སྟོན་བསོད་རྒྱལ་རིན་པོ་ཆེ་གི་ཞལ་ལས་ཏེ་ང་བཅས་ཀྱི་གྲུབ་དབང་བླ་མ་བསོད་ནམས་བཟང་པོ་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ད་བོད་ཀྱི་བསྟན་པའི་གི་དར་རྒུད་མ་འོངས་པ་ནང་ལུ་ཏེ་དེ་ཁ་ལས་ཡུལ་གྱི་ཧ་ལམ་ཏེ་ད་རྒྱ་དམར་ཀླ་ཀློ་གི་དཔུང་གིས་མར་ཏེ་ཁམས་ད་རེས་ནངས་པ་འབད་བ་ཅིན་ཏེ་ག་ཅི་ལོ་ད་མར་ཁྲིན་ཏུའུ་དང་ཨ་ནི་འདི་ཚུ་གི་ཁམས་ལས་མར་ལས་ཡར་ཏེ་ཧ་ལམ་ཅིག་ཏེ་ཨ་མདོ་གི་མར་ལས་ཡར་རིམ་པ་བཞིན་དུ་ཏེ་དེ་ཁ་ལས་རྒྱ་དམར་འདི་ཚུ་གིས་རིམ་པ་བཞིན་དུ་སྦེ་ཨེབ་སྟེ་འོང་དོ་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་མ་འོངས་པ་ནང་ལུ་ཏེ་བོད་གངས་ཅན་གྱི་ལྗོངས་ཀྱི་བསྟན་པའི་གི་དར་རྒུད་འདི་ཚུ་ཏེ་ག་དེ་སྦེ་བྱུང་ག་གི་ལུང་བསྟན། ཨ་ནི་འདི་ཚུ་གསུངས་མི་གི་མཐའ་མ་ལུ་ད་ངེ་གི་སྐྱེ་བ་ཕྱི་མ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཁྱད་པར་ཅན་ཏེ་འབྲུག་ཡུལ་སྟག་ཚང་སེང་གེ་བསམ་འགྲུབ་ཟེར་མི་གི་གནས་ཀྱི་ཉེ་འདབས། སྟག་ཚང་སེང་གེ་བསམ་འགྲུབ་ཟེར་མི་ད་རེས་ནངས་པ་དཔལ་ཕུག་ཟེར་སླབ་མི་ནང་ཨིན། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་གི་ཉེ་འདབས་ཅིག་ལུ་ཏེ་ད་འཁྲུངས་ནི་གི་ཏེ་གུ་རུ་གི་ལུང་བསྟན་ཡོད་ཟེར་ང་ལུ་ད་ཨ་ནི་སྦེ་ཏེ་གསུངས་གསུངསམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་གི་ལུང་བསྟན་བཟུམ་སྦེ་ར་ཏེ་ཏེ་མར་འོག་ལས་ཐོན་ཏེ་ང་བཅས་ཀྱི་རྗེ་བླ་མ་ཏེ་ད་དགེ་འདུན་རིན་ཆེན་ཏེ་སྤ་རོ་སྟག་ཚང་དཔལ་ཕུག་ལུ་འགྱོ་སའི་གི་ལམ་ཁར་ཏེ་ད་བྱག་ཕུག་ཅིག་ནང་ལུ་ཏེ་དེ་སྦེ་འཁྲུངས་འཁྲུངསམ་ཨིན་སྨོ་ཤིག་ལགས། ད་དེ་ཚུ་མར་འོག་ལས་སྐུ་འཁྲུངས་མི་གི་མཛད་པ་བཤད་པའི་གི་སྐབས་འདི་ལུ་ཐོན། ད་དེ་དང་མཐུན་སྦེ་ར་ཏེ་གཏེར་སྟོན་བསོད་རྒྱལ་གྱི་ཡང་སྲིད་ཕྱི་མ་ཏེ་ཁོ་ར་གི་ཡང་སྲིད་ཕྱི་མ་བྱུང་ནི་གི་ལུང་བསྟན་ལས་ཏེ་ད་ལས་གླིང་འཕྲིན་ལས་མཐའ་ཡས་རྩལ། སྐྱེ་བ་དེ་དག་བྱ་ཁྱུང་དང་། སྟག་ཚང་ཕྱོགས་སུ་རི་རི་འོ་ཟེར། ད་ཏེ་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་གི་སྐྱེ་བ་ཕྱི་མ་འདི་ད་གཉིས་བྱུང་ནི་ཨིན་ཟེར་ཏེ་ཁོ་ར་གི་ལུང་བསྟན་གསལ་པོ་གསུངས་ནུག་པ་སྨོ། སྐྱེ་བ་དེ་ལྟར་བྱ་ཁྱུང་དང་། སྟག་ཚང་ཕྱོགས་སུ་རི་རི་འོ་ཟེར། སྔ་མས་མ་ངེས་ཕྱོགས་རིས་གཅོད། བཟང་ངན་འབྲེལ་ཚད་དོན་ཆེན་ལྡན། ཞེས་དང་། ཕྱི་མ་ལས་གླིང་ལས་ཀྱི་འཕྲོ། དབུས་གཙང་ཁམས་གསུམ་ཡང་ཡང་ཉུལ། རེས་འགའ་མཁས་ཤིང་བདེན་པའི་ཚུལ། ཕལ་ཆེར་ངོ་མཚར་ཆེ་དྲགས་དང་། རེས་འགའ་བླུན་སྤྱོད་རྫུན་པའི་ཚུལ། ལ་ལས་བློ་སེམས་སྐྱོན་ལྟ་བུ། སྒོ་གསུམ་བྱ་སྤྱོད་ངེས་མ་ངེས། སུས་ཀྱང་ཚོད་འཛིན་དཀའ་བ་སྟེ། དབང་གིས་གུ་རུའི་བརྟུལ་ཞུགས་ཆོད། ལས་གླིང་དུས་ལངས་མ་སྤེལ་བ། ཁ་ཚང་རྣམ་དག་ཆེ་ཆ་ཚུ། ལས་གླིང་མི་སྣང་བསྡད་སྐབས་སུ། འཆི་མེད་དཔལ་ཆེར་མཁའ་འགྲོས་ཁྱེར། ལྔ་བདོའི་ཡུལ་ཕྱོགས་དེར་མིན་ན། དེ་དག་ཐེམ་ཀྱང་འདིར་མི་གཏོགས་ཞེས། ད་ཨ་ནི་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་ཁོ་ར་གིས་ཏེ་མ་འོངས་པ་ན་གི་འཁྲུངས་སྐྱེ་བ་ག་ཏེ་འཁྲུངས་ནི་ཨིན་ན། དེ་གི་སྐྱེ་བ་དེ་འཁྲུངས་པའི་གི་ས་ཆ་དེ་ལས་སྐྱེ་བ་དེ་གཉིས་འཁྲུངས་ནི་ཨིན་མས། གཉིས་གཅིག་དེ་ཡར་བོད་ལུ་གཅིག་དེ་ང་བཅས་ར་འབྲུག་ལུ། དེ་ལས་ད་ཨ་ནི་འདི་ཚུ་འཁྲུངས་མི་འདི་ཚུ་ཡང་ཏེ་ད་འཁྲུངས་མི་གི་སྤྲུལ་སྐུ་འདི་ཚུ་གི་ཏེ་མཛད་པ་ག་དེ་སྦེ་འོང་ག་སྤྱོད་ལམ་ག་དེ་སྦེ་འོང་ག་གི་ཏེ་འདི་ཚུ་ཁ་གསལ་སྦེ་ཏེ་ལུང་བསྟན་དེ་སྦེ་ཏེ་གནང་མི་བཞིན་དུ་སྦེ་ཏེ་ནཱ་ལས་མར་དེ་གི་དོན་དག་ཏེ་ཆུང་ཀུ་ཅིག་མར་ཏེ་ད་འགྲེལ་བ་འདྲཝ་ཅིག་འབད་བ་ཅིན་ལས་རིང་འཕྲིན་ལས་མཐའ་ཡས་རྩལ་ཟེར་མི་འདི་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་ཁོ་རའི་གི་གསང་མཚན་ཨིན་པས། དེ་ལས་སྐྱེ་བ་དེ་ལྟར་བྱ་ཁྱུང་དང་། སྟག་ཚང་ཕྱོགས་སུ་རེ་རེའོ་ཟེར་མི་འདི་གིས་ཏེ་གཏེར་སྟོན་བསོད་ནམས་རྒྱལ་པོ་གི་ཡང་སྲིད་ཕྱི་མ་ཏེ་ད་གཉིས་འཁྲུངས་ནི་ཨིན་མི་གི་འཁྲུངས་ཡུལ་དང་དེ་ལས་ཡང་སྲིད་གཉིས་འཁྲུངས་ནི་ཨིན་ཟེར་གྱི་ལུང་བསྟན་ཏེ་ཁ་གསལ་སྦེ་གནང་གནངམ་ཨིན་པས་པ་སྨོ། དེ་ལས་སྐྱེ་བ་ཁོ་གི་བསོད་ནམས་རྒྱལ་པོ་གི་ཏེ་ད་ཡང་སྲིད་སྤྲུལ་སྐུ་གཅིག་ཏེ་ཡར་བོད་ཀྱི་ཕྱོགས་སུ་ལུ་ཏེ་ད་འཁྲུངས་ནི་ཨིན་ཟེར་མས། དེ་ལས་སྐྱེ་སྤྲུལ་གཅིག་ཏེ་ང་བཅས་ར་འབྲུག་ཡུལ་སྟག་ཚང་ལུ་འཁྲུངས་ནི་ཨིན་ཟེར། སྐྱེ་བ་དེ་ལྟར་བྱ་ཁྱུང་དང་། སྟག་ཚང་ཕྱོགས་སུ་རེ་རེའོ་ཟེར་མི་འདི་ཨ་ནི་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་ད་གཅིག་ཡར་བོད་ལུ་འཁྲུངས་ནི་གཅིག་ནཱ་འབྲུག་ལུ་འཁྲུངས་ནི་གི་ཏེ་ལུང་བསྟན་འདི་ཚུ་ཏེ་ཁ་གསལ་སྦེ་ཏེ་དེ་སྦེ་གསུངས་བཞག་ནུག། ཏེ་ཡར་བོད་ཀྱི་ཕྱོགས་ལུ་འཁྲུངས་མི་གི་སྐྱེ་སྤྲུལ་འདི་འབད་བ་ཅིན་ཏེ་ང་བཅས་ར་ག་ཨིན་སྨོ་ཟེར་བ་ཅིན་ཡོངས་གྲགས་ལུ་ཏེ་མཁན་ཆེན་འཇིགས་མེད་ཕུན་ཚོགས་ཟེར། ཏེ་ཁོང་ར་ཡར་བོད་ལུ་འབད་བ་ཅིན་མཁན་ཆེན་ཡིད་བཞིན་ནོར་བུ་ཟེར་ཞུཝ་ཨིན། གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་གྱི་བླ་མ་བསམ་གྱིས་མི་ཁྱབ་པ་ཅིག་ཨིན་པས། ཏེ་ད་ཁོང་གི་ཞབས་ས་ལས་ང་བཅས་ཀྱིས་ཏེ་ཆོས་འབྲེལ་ཞུ་ནི་གི་གོ་སྐབས་སྦེ་ཐོབ་ཅི་ལགས། ཏེ་ཧེ་མ་གྲུབ་དབང་པད་ནོར་རིན་པོ་ཆེ་གིས་ཏེ་ཁོང་ཡར་བོད་ལས་མར་གདན་འདྲེན་ཞུ། མར་མའི་སོར་ལུ་བཞུགས། མའི་སོར་ལས་ཡར་སྦེ་ལོག་བོད་ལུ་བྱོནམ་ད་ཏེ་ང་བཅས་དེ་ཁར་ཕར་ནེ་པཱལ་ལུ་སྡོད་པའི་སྐབས་ཏེ་ཕར་བལ་ཡུལ་ལུ་བྱོན། དེ་ལས་ཏེ་རྫོང་ནང་རིན་པོ་ཆེ་ཟེར་མི་ཅིག་གི་དགོན་པ་ཅིག་ཡོད། ཨ་ནཱ་ལུ་ཏེ་ཁོ་ར་གི་དག་སྣང་གི་ཏེ་ད་འཇམ་པའི་དབྱངས་དང་ཨ་ནི་དག་སྣང་གི་གེ་སར་འདི་ཚུ་གི་ཏེ་དབང་ལུང་འདི་ཚུ་ཞུ་ནི་གི་གོ་སྐབས། དེ་བཟུམ་སྦེ་ང་བཅས་ཕར་ཏེ་ད་དར་ཐང་བཤད་གྲྭ་ནང་སྡོད་པའི་སྐབས་ལུ་ཏེ་ང་བཅས་ཀྱི་མཁན་ཆེན་རིག་འཛིན་རྡོ་རྗེ་གིས་ཏེ་ཁོང་གདན་འདྲེན་ཞུ་སྟེ་གི་སྦེ་ཏེ་ཚུར་སྦེ་ཏེ་ད་ཨ་ནི་ང་བཅས་ར་ཆོས་འབྲེལ་འདི་ཚུ་ཞུ་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་མཁན་ཆེན་ཡིད་བཞིན་ནོར་བུ་འཇིགས་མེད་ཕུན་ཚོགས་ཟེར་ཏེ་ཡར་བོད་ལུ་ཏེ་ད་ཁམས་ལུ་འབད་བ་ཅིན་གནམ་མེད་ས་མེད་ཀྱི་སློབ་མ་ཁྲི་ཕྲག་ཁྲི་ཕྲག་སྦེ་ད་ཨ་ནི་སྦེ་དར་ཞིང་རྒྱས། ཁོ་རའི་གི་སློབ་མ་ད་རེས་ནངས་པ་ཏེ་བསམ་གྱིས་མི་ཁྱབ་པ་ལེ་ཤ་ཅིག་ཏེ་འཛམ་གླིང་གང་ས་ལུ་ཁྱབ་སྟེ་གི་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ནཱ་འབྲུག་ལུ་ཡང་བྱོན་ཡི་སྨོ་ལགས། ཏེ་མར་ད་ཨ་ནི་གཅིག་འདི་ཏེ་ད་མཁན་ཆེན་ཡིད་བཞིན་ནོར་བུ་འཇིགས་མེད་ཕུན་ཚོགས་ཟེར་མི་འདི་ཨིན་པས། ཏེ་བོད་ཀྱི་སྐྱེས་ཆེན་དམ་པ་ལེ་ཤ་གིས་ཏེ་ཁོ་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པའི་གི་ཡང་སྲིད་ཨིན་ཟེར་ཏེ་ཆ་འཇོག་ཏེ་ད་མཛད། དེའི་ཁར་ལུ་ཏེ་ཧེ་མ་སྤྱི་ལོ་1990གོ་གྲངས་ཀྱི་ལོ་ལས་མར་ལུ་ཏེ་མཁན་ཆེན་འཇིགས་མེད་ཕུན་ཚོགས་འདི་ཏེ་ཡར་བོད་ལས་མར་ད་ཅི་ཞུ་དོ་བཟུམ་སྦེ་གྲུབ་དབང་པད་ནོར་རིན་པོ་ཆེ་གིས་གདན་འདྲེན་ཞུ་བཞིན་དུ་སྦེ་ཏེ་མར་རྒྱ་གར་ནང་བྱོན། དེ་ལས་རྡ་རམ་ས་ལ་ལུ་ཏེ་གོང་ས་ཡིད་བཞིན་ནོར་བུ་གི་མཇལ་ཁ་ལུ་བྱོན་མི་སྐབས་སུ་ལུ་ཏེ་ད་རེས་གོང་ས་ཡིད་བཞིན་ནོར་བུ་ཏེ་སྐུ་ཕྲེང་14པ་རྒྱལ་བ་བསྟན་འཛིན་རྒྱ་མཚོ་གི་མཇལ་ཁ་ཞུ་བར་བྱོན་མི་སྐབས་ལུ་ཏེ་མཁན་ཆེན་གྱིས་གོང་ས་ལུ་ཏེ་དེ་ཁོང་ར་སྐུ་མདུན་ལུ་ག་ཡང་མེད་པའི་ཁོང་ར་གཉིས་སྦེ་ད་ཨ་ནི་སྦེ་གསུང་གྲོས་གནང་སྡོད་དོ་བར་ཏེ་མཁན་ཆེན་ག་ཅི་ར་སྔོན་གནས་རྗེས་དྲན་ཟེར་ཧེ་མ་ཏེ་རྒྱལ་བ་སྐུ་ཕྲེང་13པའི་གི་སྐབས་ལུ་ཏེ་ད་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་དང་རྒྱལ་དབང་ཐུབ་བསྟན་རྒྱ་མཚོ་གིས་ད་ཨ་ནི་བག་ཆགས་སད་དེ་གི་སྦེ་དེ་ལས་ཏེ་ཝའི་ཏེ་ནཱ་ཡིད་བཞིན་ནོར་བུ་གི་སྐུ་མདུན་ལུ་ཏེ་དྲུང་ཡིག་ཡོད་ག་ཟེར་ཏེ་ཞུ། ཏེ་ཡིད་བཞིན་ནོར་བུ་གིས་ད་ད་ལྟོ་ནཱ་དྲུང་ཡིག་ག་ནི་མེད་ག་ཅི་འབད་དགོཔ་སྨོ་ཟེརཝ་ད་ལུ་དེ་ལས་ད་ཨ་ནཱ་ལས་ཏེ་ཧེ་མ་གི་སྔོན་གནས་རྗེས་དྲན་གྱི་ཏེ་བག་ཆགས་སད་པའི་གི་ཏེ་མགུར་མ་འདི་ཚུ་གསུངམ་ད་ལུ་ཨ་ནཱ་ལུ་ཏེ་ཡི་གུ་བྲི་མི་ར་རྒྱལ་བ་རིན་པོ་ཆེ་ཨིན་ཟེར་མས་པ། ཏེ་ད་ཨ་ནི་སྦེ་མཛད་པའི་གི་ལོ་རྒྱུས་འདི་ཚུ་ཏེ་ཡོངས་གྲགས་ཨིན་ལགས། ད་ཨ་ནི་སྦེ་ཏེ་དྲུང་ཡིག་ཡོད་ག་ཟེར་དྲིཝ་ད་ད་ལྟོ་དྲུང་ཡིག་ནང་ལུ་མིན་ནུག། ཏེ་ག་ཅི་འབད་དགོཔ་སྨོ་ཟེརཝ་ད་ལུ་ཏེ་མཁན་ཆེན་གྱིས་ཧེ་མ་ཏེ་ད་མཁན་ཆེན་ཁོ་ར་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་སྦེ་བཞུགས། ཏེ་དེ་ལས་རྒྱལ་བ་སྐུ་ཕྲེང་13པ་ཐུབ་བསྟན་རྒྱ་མཚོ་གི་སྐབས་ལུ་ཏེ་ད་ཁོང་གཉིས་བླ་སློབ་ཀྱི་འབྲེལ་བ་ཏེ་བོད་ལུ་ཨ་ནི་གི་འདི་ཚུ་སྔོན་གནས་རྗེས་དྲན་གྱི་མགུར་མ་འདི་ཚུ་ཏེ་གསུངམ་ད་ལུ་ད་མགུར་མ་འདི་ང་བཅས་ཀྱིས་མ་མཇལ་ལགས། དེ་འབདཝ་ད་ལུ་ཨ་ནི་སྦེ་བྱུང་ཡི་ཟེར་མི་འདི་ཏེ་ཕྱག་བྲིས་གནང་མི་ར་ཏེ་རྒྱལ་བ་རིན་པོ་ཆེ་ཨིན་ཟེར་ཨ་ནི་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ད་དེ་སྦེ་འོང་དགོ་མི་འདི་ཏེ་ང་བཅས་ར་མཁན་ཆེན་གྱི་སྐུ་ཚེ་སྔ་མ་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་ཏེ་རྒྱལ་བ་སྐུ་ཕྲེང་13པའི་གི་ད་སྐུ་གོང་མ་འདི་ཏེ་སྐུ་ཕྲེང་13པ་ཐུབ་བསྟན་རྒྱ་མཚོ་གཉིས་འདི་ཏེ་ཧེ་མ་ཁོང་ར་གཉིས་གནམ་མེད་ས་མེད་ཐུགས་ནང་མཐུན། བླ་སློབ་ཨིན་པའི་གི་རྒྱུ་མཚན་ལས་བརྟེན་ཏེ་གི་སྦེ་ཏེ་དེ་སྦེ་བྱུང་བྱུངམ་ཨིན་པས་ཟེར། ད་དེ་གཅིག་སྦེ་བཞག། བསོད་ནམས་རྒྱལ་པོ་གི་ཡང་སྲིད་གཅིག་ཡར་བོད་ལུ་འཁྲུངས་མི་འདི། ད་ནཱ་འབྲུག་ལུ་འཁྲུངས་མི་འདི་ཏེ་ང་བཅས་སྤ་རོ་སྟག་ཚང་ལུ་འཁྲུངས་མི་སྐྱེ་སྤྲུལ་འདི་ཏེ་ང་བཅས་ཀྱི་རྩ་བའི་བླམ་དགེ་འདུན་རིན་ཆེན་ཨིན་ཟེར། ཏེ་དེ་གཞན་གྱིས་གསུངས་གསུངསམ་མེན་མས། ཏེ་ད་ང་བཅས་ར་ གྲུབ་དབང་བསོད་ནམས་བཟང་པོ་དེ་བཟུམ་སྦེ་དུས་འཁོར་མཁྱེན་བརྩེ་རིན་པོ་ཆེ་ལ་སོགས་པ་ད་དེ་ཚུ་གིས་ཏེ་གནམ་མེད་ས་མེད་ཀྱི་ད་ཡང་སྲིད་ངོ་མ་ཨིན་པས། ངེས་བདེན་ཨིན་པས། ད་ལྟོ་རྙིང་མ་གི་ཁ་ཐུག་ལུ་ཡོངས་གྲགས་ཨིན་ལགས། གཏེར་སྟོན་བསོད་ནམས་རྒྱལ་པོ་གི་ཡང་སྲིད་ད་དགེ་འདུན་རིན་ཆེན་འདི་གཏེར་སྟོན་བསོད་ནམས་རྒྱལ་པོ་གི་ཡང་སྲིད་ཨིན་ཟེར་ཁོ་ར་ཡོངས་གྲགས་ད་ཨ་ནི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ད་ཅི་ཡང་ལུང་བསྟན་ནང་ལུ་སྔ་མས་མ་ནུས་ཕྱོགས་རིས་གཅོད་ཟེར་མི་འདི་ཚུ་ཏེ་ཧེ་མ་སྤྲུལ་སྐུ་སྔ་མ་བོད་ཀྱི་ཕྱོགས་སུ་བྱོན་མི་འདི་གི་ཏེ་མཛད་སྤྱོད་བཟང་ངན་འབྲེལ་ཚད་དོན་དང་ལྡན་ཟེར་མི་འདི་ཚུ་ཏེ་ང་བཅས་ར་བྱང་ཆུབ་སེམས་དཔའ་འདི་ཚུ་ལུ་ཏེ་བཟང་འབྲེལ་འཁོར་བ་བཟང་འབྲེལ་ཚེ་གཅིག་སངས་རྒྱས་དང་ངན་འབྲེལ་འཁོར་བ་མཐར་ཕྱིན་ཟེར་གསུངས་དོ་བཟུམ་སྦེ་ཨིན་པས། ཏེ་ད་ཕྱི་མ་ལས་རླུང་ལས་ཀྱི་འཕྲོ་དབུས་གཙང་ཁམས་སུ་ཡང་ཡང་ཉུལ་ཟེར་མི་འདི་གིས་ཏེ་ང་བཅས་ར་ང་བཅས་ཀྱི་འབྲུག་སྟག་ཚང་གི་ཕྱོགས་སུ་འཁྲུངས་མི་གི་ཏེ་སྐྱེ་སྤྲུལ་དེ་ལས་རྩ་བའི་བླ་མ་དགེ་འདུན་རིན་ཆེན་གྱི་ལུང་བསྟན་ཨིན་མས་པ། བདག་ཅག་གི་བླ་མ་རྗེ་ཏེ་དགེ་འདུན་རིན་ཆེན་འཁྲུངས་པའི་གི་ཡུལ་འདི་ཏེ་འབད་བ་ཅིན་ཕར་སྤ་རོ་སྟག་ཚང་གི་ཉེ་འདབས། ཏེ་དེ་ལས་དབུས་གཙང་ཁམས་གསུམ་ཡང་ཡང་ཉུལ་ཟེར་སླབ་པ་ལས་ཏེ་ད་ང་བཅས་ར་ནཱ་འཁྲུངས་ཡུལ་འདི་འབྲུག་ལུ་འཁྲུངས། དེ་ལས་ལོག་ཤུལ་ཤུལ་ཡར་བོད་ཏེ་དབུས་གཙང་གི་ཕྱོགས་སུ་བྱོན། ཏེ་ཐོས་བསམ་འདི་ཚུ་ཡར་ལས་སྦེ་ཏེ་བོད་ལུ་སྦེ་མཛད་མཛདཔ་འབད་ནི་འདི་གིས་ཏེ་དབུས་གཙང་ཁམས་གསུམ་ཡང་ཡང་ཉུལ་ཟེར་ད་ཨ་ནི་སྦེ་མས། དེ་ལས་ལུང་བསྟན་ནང་ལུ་ད་ཨ་ནི་ང་བཅས་ཀྱི་རྗེ་དགེ་འདུན་རིན་ཆེན་གྱི་ད་ལུང་བསྟན་འདི་ནང་ལུ་ལྷོདཔ་ད་ལུ་ཏེ་ད་ཕྱི་མ་ལས་རླུང་ལས་ཀྱི་འཕྲོ། དབུས་གཙང་ཁམས་གསུམ་ཡང་ཡང་ཉུལ་ཟེར། རེས་འགའ་མཁས་ཤིང་འདོན་པའི་ཚུལ་ཟེར། ཕལ་ཆེར་ངོ་མཚར་ཆེ་ཆེ་འདྲ་ཟེར། ད་ང་བཅས་ར་རེས་འགའ་ཏེ་ད་དྲིན་ཅན་རྩ་བའི་བླ་མ་དགེ་འདུན་རིན་ཆེན་གྱི་ད་སློབ་མ་འདི་ཚུ་ག་གིས་ཤེས། ཏེ་ཁྲེ་ཁྲེ་གནམ་མེད་ས་མེད་ཀྱི་ཏེ་མཁས་པ་ཨིནམ་བཟུམ། དེ་ལས་ཨ་ནི་བཟུམ་སྦེ་ཏེ་ད་ང་བཅས་ར་དེ་སྦེ་ཡོད་ལགས། ཏེ་ག་ཅི་ར་གསུངས་ཏེ་འབད་ས་ཅིག་རུང་ཏེ་གཞན་དང་མ་འདྲཝ་སྦེ་ཏེ་གསུངས་ནི་ཡོད། དེ་ལས་ཕལ་ཆེར་ངོ་མཚར་ཆེ་ཆེ་འདྲ། རེས་འགའ་བླུན་གྱིས་རྫུན་པའི་ཚུལ། ལ་ལས་བློ་སེམས་སྐྱོན་ལྟ་བུ་ཟེར་བ་ལས་ཁྲེ་ཁྲེ་སྐབས་སུ་ཏེ་གནམ་མེད་ས་མེད་ཀྱི་མི་རྩ་འགེངས་ཅིག་བཟུམ་སྦེ་ག་ནི་ཡང་མ་ཤེསཔ་ཅིག་བཟུམ་སྦེ་ཏེ་ཞལ་ལས་ག་ཅི་གསུངས་རུང་ཏེ་ད་ཐབས་ཐོབ་ཐང་ཏེ་ཨ་ནི་སྦེ་འབད་མི་ཅིག། ཏེ་འདི་ང་བཅས་ར་སློབ་མ་འདི་ཚུ་ག་གིས་ཤེས་སྨོ་ལགས། ཕལ་ཆེར་ངོ་མཚར་ཆེ་ཆེ་འདྲ་ཟེར། དེ་ལས་སྒོ་གསུམ་བྱ་སྤྱོད་ངེས་མ་ངེས་ཟེར། སུས་ཀྱང་ཚོད་འཛིན་དཀའ་བ་དེ་ཟེར་བ་ལས་ད་ང་བཅས་ཀྱི་རྗེ་ཞིང་གཤེགས་དགེ་འདུན་རིན་ཆེན་གྱི་ཏེ་སྤྱོད་པ་ལུ་ཏེ་མཇལ་བ་ཅིན་ཏེ་ད་ཡུདཔ་ཅིག་གནམ་མེད་ས་མེད་ཀྱི་དད་པ་སྐྱེ་ཚུགས་པའི་གི་གནམ་མེད་ས་མེད་ཅིག་ག་ནི་མེད་ལགས། ཏེ་ད་ག་ཅི་གི་ཐད་ལས་འབད་ས་ཅིག་རུང་ཁྲེ་ཁྲེ་སྐབས་སུ་ལུ་ཏེ་གནམ་མེད་ས་མེད་ཀྱི་ཨ་ནི་མི་ཕལ་པ་ཅིག་བཟུམ་སྦེ་ཏེ་ད་ཞལ་ལས་ཏེ་གསུང་ཐངས་འདི་འབད་ས་ཅིག་རུང་ཕྱག་ལཱ་གི་མཛད་ཐངས་འབད་དེ་འབད་ས་ཅིག་རུང་ཏེ་ད་མ་འདྲཝ་ཅིག་ར་ཡོད་ཟེར་ཞུ་ནི། ཝའི་ཏེ་དེ་བཟུམ་གྱི་དགེ་བའི་བཤེས་གཉེན་འདི་ཨིན་ན་མནོ། ཏེ་ད་ང་བཅས་ར་སོ་སོ་སྐྱེ་བོ་ལས་མ་དག་པ་འདི་ཚུ་འབད་བ་ཅིན་ཏེ་ད་དད་པ་སྐྱེ་ནི་ཕར་བཞག་ཏེ་ལོག་ལྟ་ཡང་སྐྱེ་དགོ་པའི་གི་ད་ཨ་ནི་བཟུམ་ཅིག་བྱུང་མི་ཨིན་པས། ད་དེ་ཚུ་ཏེ་རུང་ཏེ་ད་གྲུབ་ཐོབ་པའི་གི་མཛད་པ་ཏེ་ཧེ་མ་ལས་ར་ལུང་བསྟན་ནང་དེ་སྦེ་འདུག་པ་ཏེ་སྨོ་ཤིག། སྒོ་གསུམ་ལ་ལས་བློ་སེམས་སྐྱོན་ལྟ་བུ། སྒོ་གསུམ་བྱ་སྤྱོད་ངེས་མ་ངེས་ཟེར། སུས་ཀྱང་ཚོད་འཛིན་དཀའ་བ་དེ་ཟེར། ད་གི་གིས་ཏེ་ཚོད་བཟུང་མི་ཚུགས་ཟེར་ཁོ་གིས། ཨ་ནི་འབདཝ་ད་ལུ་ད་ཁོ་ར་ཞལ་བཞུགས་པའི་གི་སྐབས་ལུ་ཏེ་མི་གིས་ཏེ་སྐུར་པ་བཏབ། དེ་ལས་ཏེ་ང་བཅས་ར་ད་རུང་ཁོ་ལས་ཆོས་འབྲེལ་མེད་མི་དང་དེ་ཚུ་ཏེ་ཕར་བཞག་སྟེ་སློབ་མ་གི་གྲལ་ཁ་ལས་ར་ཏེ་སྐུར་པ་བཏབ་པའི་མི་ལེ་ཤ་ཅིག་ར་ཐོན་ནུག་ལགས། ད་ཨ་ནི་སྦེ་འབད་འབད་ཏེ་ཨིན་རུང་ཏེ་ལོག་ཤུལ་ཤུལ་ཁོ་ར་དགོངས་པ་རྫོགས་པའི་སྒོ་ལས་ཏེ་ཆ་མཉམ་ར་ད་ཨ་ནི་ཁར་ལུ་ཏེ་ག་ར་གནམ་མེད་ས་མེད་ཀྱི་འགྱོད་པ་དཔག་ཏུ་མེད་པ་སྐྱེས། ཏེ་ད་ཨ་ནི་སྦེ་འབད་བའི་ལོ་རྒྱུས་འདི་ཚུ་ད་མར་ང་བཅས་ར་འབྲུག་རྒྱལ་ཁབ་ནང་ཡོངས་གྲགས་ཨིན། ད་ཨ་ནི་སྦེ་འབད་འབད་ཏེ་ལོག་ཤུལ་ཤུལ་ལས་ཐོན་འོང་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ལས་རླུང་དུས་ལངས་མ་སྤེལ། དབང་བསྐུར་གུ་རུའི་བརྟུལ་ཞུགས་སྤྱོད། ལས་རླུང་དུས་ལངས་མ་སྤེལ་བ། དེ་ལས་ཁ་སང་རྣམ་ཐར་ཆེ་ཆེ་སོགས། ལས་རླུང་མི་སྣང་དེ་སྐབས་སུ། འཆི་མེད་དཔལ་ཆེན་མཁའ་འགྲོ་ཁྱེད་ཟེར་མི་འདི་ད་ཁོ་ར་གི་ཏེ་ད་གཏེར་གྱི་དེ་མི་ལེ་ཤ་ཅིག་ར་ཡོད་མི་ད་དེ་ཚུ་མར་འོག་ལས་ཐོན། ཏེ་ཁོ་ར་སྟག་ཚང་ལུ་ཏེ་མཚམས་ལོ་གསུམ་ཐེངས་པོ་ཅིག་སྟག་ཚང་དཔལ་ཕུག་ལུ་ཅིག་ཅིག། ད་ཨ་ནི་གི་སྟག་ཚང་དཔལ་ཕུག་ལུ་ལོ་གསུམ་བཞུགས་པའི་གི་སྐབས་ལུ་ཡང་ཏེ་ད་མཁའ་འགྲོ་མ་འདི་ཚུ་གིས་ད་ཏེ་གཏེར་བདག་འདི་ཚུ་གིས་གཏེར་གྱི་ལྡེ་མིག་འདི་ཚུ་ཕྱག་ལུ་ཕུལ་བའི་གི་ཏེ་ཉམས་སྣང་འདི་ཚུ་བྱུང་མི་གི་ལོ་རྒྱུས་ཡོད་ལགས། ད་ཨ་ནི་འདི་ཚུ་ཨིན་མས། ད་ཨ་ནི་སྦེ་འབད་དེ་གིས་འབདཝ་ད་ལུ་ད་ཁོ་ར་གི་དབང་བསྐུར་འདི་ཚུ་ཏེ་ད་སྤྱིར་བཏང་གི་གཏེར་ངོ་མ་ཨིན་ཟེར་ཨ་ནི་དེ་བཟུམ་ག་ནི་ཡང་མ་ཤེས། ཨིན་ཟེར་འབད་ས་ཅིག་རུང་ཏེ་གཏེར་ངོ་མ་འདི་ཏེ་ང་བཅས་ར་དགོངས་གཏེར་འདི་ཨིན་མས། ཏེ་དགོངས་གཏེར་འདི་ད་གཞན་ཁ་ལུ་ལོ་རྒྱུས་སླབ་ནི་མེད། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ད་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཧ་ལམ་ཏེ་རྗེ་མཁན་ཁྲི་རབས་70་མས། དེ་བཟུམ་སྦེ་མཁས་གྲུབ་བསམ་གྱིས་མི་ཁྱབ་པ་ཅིག་བྱོན་མི་གི་ནང་ལས་འབྲུག་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་གསུང་འབུམ་མང་ཤོས་ཅིག་ཏེ་དགེ་འདུན་རིན་ཆེན་ཨིན་ཟེར་ཞུ་ནི། ཏེ་ཧ་ལམ་པོ་ཏི་10་ལྷགཔ་ཅིག། ཏེ་ལ་ལུ་ཅིག་ཏེ་ཧེ་མ་ཁོ་ར་ཏེ་ད་ཨ་ནི་སྦེ་གནམ་མེད་ས་མེད་མ་དཔེ་འདི་ཚུ་བདག་འཛིན་མ་འབད། དེ་ལས་ཏེ་ཨ་ནི་སྦེ་འབད་འབད་ལེ་ཤ་ཅིག་ང་བཅས་ཀྱིས་མ་དཔེ་ཐོབ་ཡང་མི་ཚུགས་པས་ལགས། ད་རེས་ནངས་པ་ང་བཅས་ཀྱིས་བཀའ་འབུམ་བསྡུ་སྒྲིག་འབདཝ་ད་ལུ་ཨ་ཙི་ཅིག་ཏེ་མ་དཔེ་གི་དཀའ་ངལ་ཐོན་དོ་ཟེར་ཞུ་ནི། ལ་ལུ་ཅིག་བཀའ་འབུམ་ནང་མ་ཚུད་པར་དེ་ལས་ཨ་ནི་སྦེ་བྲིས་བྲིས་ག་ཏེ་གུ་ཏེ་ལས་ཕར་གནང་བཞག་སྦེ་སྦེ་ཏེ་དེ་ཚུ་གི་འབག་འགྱོ། ཏེ་དེ་ཚུ་གིས་བདག་འཛིན་མ་འབད་འབད་འབད་ཉམས་ཆག་ཤོར་ཤོར་བའི་ལེ་ཤ་འདུག་པ། ད་ ད་ཨ་ནི་སྦེ་ད་ལེ་ཤ་པོ་ཏི་འབད་མི་འདི་ག་ལས་འོང་ནི། ཤོག་ལྷེ་རིམ་གཉིས་འབད་མི་ཏེ་མང་ཤོས་ཅིག་ར་ཏེ་ད་ལྟོ་བཀའ་འབུམ་ནང་ཚུད་མ་ཚུགས་པར་ཏེ་ད་རེས་ནངས་པ་ང་བཅས་བཀའ་འབུམ་འདི་བསྡུ་སྒྲིག་འབད་བའི་སྐབས་ལུ་ཏེ་ཧེ་མ་གི་སློབ་རྙིངམ་རྒན་ཤོས་འདི་ཚུ་ལུ་ཏེ་ག་ཏེ་གུ་ཏེ་ལས་ཕར་ཏེ་ང་བཅས་ཀྱིས་བཀའ་འདྲི་ཞུ། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་ཏེ་ཐོབ་ཚུགས་པ་ལུ་དཀའ་ངལ་ཅིག་ཏེ་དེ་སྦེ་བྱུང་སྟེ་ཡོད། ཏེ་ཨིན་རུང་ཏེ་ད་འདི་ཚུ་ཕྲན་བུ་ཕྲན་བུ་འབད་མི་ཚུ་མ་གཏོགས་ཅིག་པོ་ང་བཅས་སྤྱིར་བཏང་གི་ཏེ་ད་ཁག་ཆེ་ཏོག་ཏོ་འདི་ཚུ་འདི་ཏེ་པོ་ཏི་པོ་ཏི་སྦེ་ར་བརྩམས་ཏེ་ཡོད། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ང་བཅས་ར་ང་བཅས་ཀྱི་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་བཟུམ་ཅིག་འབད་བ་ཅིན་ཏེ་ཕྱི་གི་ཏེ་ད་ང་བཅས་ར་ཏེ་ད་འདི་རྡོ་རྗེ་མས་ལོ། འདི་ཕུརཔ་མས་ལོ། འདི་སྐུ་གཏེར་མས་ལོ། འདི་གསུང་གཏེར་ལོ་ཟེར་མི་ཚུ་ག་ནི་ཡང་མ་བཞེས་པས་ལགས། མ་བཞེས་ཏེ་འབད་ས་ཅིག་རུང་ཏེ་དགོངས་གཏེར་བསྟན་བཅོས་གླེགས་བམ་ད་ཧ་ལམ་པོ་ཏི་10་དེ་ཅིག་བརྩམས་ཏེ་གི་སྦེ་ཏེ་ཡོད་མི་འདི་གཏེར་ཐམས་ཅད་ཀྱི་ནང་ལས་མཆོག་ཏུ་གྱུར་པ་ཏེ་ད་ཀུན་མཁྱེན་རིན་པོ་ཆེ་སྣང་ཞིག་རབ་འབྱམས་ཀྱིས་གསུངས་དོ་བཟུམ་སྦེ་ཨིན། ང་ནང་སེམས་ཉིད་ཀྱི་གཏེར་ཁ་བརྡོལ་བ་ལ། བྲག་སེར་ཀ་གཏེར་གྱི་དགོས་པ་མེད་ཟེར་གསུངས་དོ་བཟུམ་སྦེ་ཨིན་མས། ཏེ་ད་ཕྱི་གི་གཏེར་ལུ་གཙོ་བོ་མ་བཏོན་པར་ཏེ་ནང་གི་དགོངས་གཏེར་འདི་ལུ་གཙོ་བོ་བཏོནམ་ད་ལུ་ཏེ་ད་རེས་ནངས་པ་ཏེ་ད་ང་བཅས་ར་ས་དགེ་བཀའ་རྙིང་རིས་སུ་མ་ཆད་པའི་གི་མཁས་གྲུབ་དམ་པ་འདི་ཚུ་ཆ་མཉམ་གྱིས་ཏེ་དགེ་འདུན་རིན་ཆེན་གྱི་གསུང་འདི་ཚུ་ལུ་ད་ལྟོ་ཆ་འཇོག་ཏེ་གུས་ཞབས་ཨ་ནི་བཟུམ་མའི་གི་མཁས་པ་ཅིག་ཏེ་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་མཁས་པ་ཨ་ནི་སྦེ་བྱོན་ནུག་སྨོ་ཟེར། དེ་དང་ཅོག་ར་འཐདཔ་སྦེ་ཧེ་མ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་བཞུགས་མི་གི་ཏེ་བསྟན་འཛིན་གྱི་སྐྱེས་བུ་དམ་པ་ཏེ་དྲུང་པ་བླ་མ་བསོད་ནམས་བཟང་པོ་རིན་པོ་ཆེ། སྐྱབས་རྗེ་ཁྲི་ཟུར་རིན་པོ་ཆེ། ཏེ་ཞིང་གཤེགས་བསྟན་འཛིན་དོན་གྲུབ། དེ་བཟུམ་སྦེ་དིལ་མགོ་མཁྱེན་བརྩེ་རིན་པོ་ཆེ། ད་ཨ་ནི་འདི་ཚུ་ག་གིས་ཏེ་གནམ་མེད་ས་མེད་ཀྱི་ཚད་ལྡན་གྱི་སྐྱེས་བུ་ཨིན་པ། ཏེ་ད་ལ་ལུ་ཅིག་གིས་གཏེར་སྟོན་བསོད་ནམས་རྒྱལ་པོ་གི་ཡང་སྲིད་ཨིན་པ། ལ་ལུ་ཅིག་གིས་ང་བཅས་ར་ཏེ་གསེར་ཀོང་རྡོ་རྗེ་འཆང་བ་ཚུལ་ཁྲིམས་དོན་ལྡན་གྱི་ཡང་སྲིད་ཨིན་པ་སྦེ་ངོས་འཛིན་འབད་དེ་གི་སྦེ་ཏེ་དེ་སྦེ་ར་ཡོད་ཟེར་ཞུ་དོ། ཏེ་ད་ང་བཅས་ར་གཏེར་སྟོན་བསོད་ནམས་རྒྱལ་པོ་གི་ཁོ་རའི་གི་རྣམ་ཐར་པདྨ་དཀར་པོའི་གི་ཕྲེང་བ་དད་པའི་འཁྲི་ཤིང་ནང་ལུ་ཡང་ཏེ་ད་གཏེར་སྟོན་བསོད་ནམས་རྒྱལ་པོ་སྐུ་མྱ་ངན་ལས་འདས་པའི་གི་རྗེས་སུ་བྱོན་ཡི་གི་ད་སྤྲུལ་སྐུ་འདི་འབད་བ་ཅིན་འཁྲུངས་ཡུལ་ལྷོ་ཕྱོགས་འབྲུག་པའི་གི་ཡུལ་སྤ་རོ་སྟག་ཚང་སེང་གེ་གསང་སྒྲོག་ཕྱོགས་ཀྱི་ཉེ་འདབས་སུ་འཁྲུངས་པ་བསྟན་ཡི་ཟེར། ད་ཨ་ནི་འདི་ཚུ་ཕར་རྣམ་ཐར་ནང་ལུ་དེ་སྦེ་ར་ཡོད་ཟེར་མས། ད་རྣམ་ཐར་བསོད་ནམས་རྒྱལ་པོ་གི་རྣམ་ཐར་ཏེ་ད་པདྨ་དཀར་པོའི་གི་ཏེ་འཁྲི་ཤིང་ཟེར་མི་འདི་ཏེ་ང་བཅས་ཀྱིས་མ་མཇལ་ལགས། ཏེ་ད་ང་བཅས་ར་ཏེ་གཅིག་འདི་ཨ་ནི་ད་གཏེར་སྟོན་བསོད་ནམས་རྒྱལ་པོ་ལས་རབས་གླིང་པ་ཨིན་ཟེར་མི་གི་ད་ཁུངས་དང་རྒྱུ་མཚན་འདི་ཚུ་ཏེ་གང་ལ་གང་བྱུང་སྦེ་ཏེ་དེ་སྦེ་བཤད་བཞག་མེན་པར་ཞིནམ་ལས་ཡར་ལས་མར་ཁོ་རའི་གི་སྐུ་གོང་མའི་གི་ལུང་བསྟན། དེ་བཟུམ་སྦེ་བསྟན་འཛིན་གྱི་སྐྱེས་ཆེན་དམ་པ་འདི་ཚུ་གིས་ད་ངོས་འཛིན་ཞུ་ཐངས་ལུ་བརྟེན་ཏེ་གི་སྦེ་ཏེ་གཏེར་སྟོན་བསོད་ནམས་རྒྱལ་པོ་ལས་རབས་གླིང་པ་གི་ཡང་སྲིད་ཨིན་ཟེར་ད་ཨ་ནི་སྦེ་ཡོད། ཏེ་ད་དེ་དང་ཅོག་ར་འཐདཔ་སྦེ་ར་ད་ང་བཅས་ར་གཏེར་སྟོན་གྱི་ཡང་སྲིད་ཨིན་ཟེར་མི་འདི་ལུ་ང་བཅས་ཀྱིས་འབད་བ་ཅིན་འཁྲུལ་བ་ག་ནི་ཡང་མིན་འདུག། དཔེར་ན་རྗེ་བླ་མ་རིན་པོ་ཆེ་ཁོ་ར་ཏེ་ཡར་ག་ཅི་ལོ་རྟ་མགོ་གི་དབུ་འཛིན་སྦེ་བཞུགས་པའི་སྐབས་ལུ་ཏེ་ཁོ་ར་གིས་བཟོ་བཟོ་བའི་ཕྱག་བཟོ་ཏེ་ཕུརཔ་འདི་ཚུ་ལས་ཏེ་ད་ཏེ་ཕུརཔ་འདི་ཚུ་བཞེངས་ནི་ཤིང་གིས་བཟོ་བཟོཝ་ཨིན་པས། ད་རེས་ནངས་པ་ང་བཅས་ར་མི་ཀུན་གྱིས་མཐོང་ས་ལུ་གནམ་མེད་ས་མེད་འདི་ཚུ་བྱོན་སྨོ། ཏེ་མདང་ཞག་ཡར་ཏེ་ད་ག་ཅི་ལོ་ཀུན་གསལ་ཕོ་བྲང་ལུ་ཏེ་ཕུར་པའི་གི་སྒྲུབ་ཆེན་གྱི་སྐབས་ལུ་ཡང་ཏེ་ང་བཅས་ཡར་རྟ་མགོ་ལས་ལ་ཁ་སྦེ་ད་ཨ་ནི་རྗེ་བླ་མ་ཏེ་དགེ་འདུན་རིན་ཆེན་ཁོ་ར་གི་ཕྱག་བཟོ་ཕུར་པའི་གི་གཡས་ཁྲམ་ད་ཨ་ནི་ཤིང་གིས་བཟོ་བཟོཝ་ཆུང་ཀུ་ཅིག་ཡོད་ལགས། ད་ཨ་ནི་ལ་ཁ་སྦེ་ཡར་ལས་གདན་འདྲེན་ཞུ་ཡར་ཕུར་པའི་གི་དཀྱིལ་འཁོར་ནང་བཙུགས་འབདཝ་ད་ལུ་གནམ་མེད་ས་མེད་ཀྱི་ཡར་ལས་ཕུར་པའི་གི་གཙོ་བོ་འདི་ལས་བདུད་རྩི་ཨ་ནི་སྦེ་བྱུང་། གནམ་མེད་ས་མེད་མུ་ཙི་ཙི་སྦེ་ད་ཨ་ནི་སྦེ་བྱུང་སྟེ་འདུག་ལགས། ད་ཨ་ནི་འདི་ཚུ་ཆ་མཉམ་ར་ཏེ་གཏེར་སྟོན་གྱི་ཕྱག་བཟོ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་བྱིན་རླབས་ཀྱི་ཚན་ཁ་ཨ་ནི་སྦེ་བྱུངམ་མ་གཏོགས་ཅིག་པོ་ཏེ་གཞན་ནི་ཤིང་སྐམ་ཏེ་ད་ལོ་ཡུདཔ་ཅིག་བརྒྱ་བརྒྱ་སྦེ་འགྱོ་འགྱོཝ་ལས་ཏེ་ཆུ་ག་ཏེ་ལས་ཐོན་ནི་སྨོ་ཤིག་ལགས། ད་ཨ་ནི་འདི་ཚུ་ཡང་ཏེ་ང་བཅས་ར་ངོ་མཚར་ཡ་མཚན་གྱི་རྟགས་ཨིན་པས། ཏེ་འདི་ང་བཅས་ཀྱི་རྩ་བའི་བླམ་ཨིན་མི་གི་ཆ་ལས་སྦེ་ཕྱོགས་ཞེན་གྱིས་སྦེ་ཏེ་དེ་སྦེ་ཏེ་ད་ང་བཅས་ར་ཨ་པའི་གི་ཁ་ཕོ་གཙང་ཟེར་སླབ་དོ་བཟུམ་སྦེ་ཏེ་དེ་སྦེ་མེན་ཟེར་ཞུ་ནི། ཏེ་ཀུན་གྱི་མཐུན་སྣང་དུ་གྲུབ་པ་སྦེ་ཏེ་ད་ཕུརཔ་འདི་ལས་བདུད་རྩི་བྱུང་ནི་འདི་ཧེ་མ་ཏེ་ཡར་མདོ་སྡེ་ནང་ལུ་ཏེ་སྐྱབས་རྗེ་རྡོར་སློབ་རིན་པོ་ཆེ་གིས་ཏེ་བཀའ་དབང་གནང་མི་སྐབས་ལུ་ཡང་དེའི་སྐབས་ལུ་ཡང་ཕུརཔ་འདི་ལས་བདུད་རྩི་བྱོན། ཨིན་ན་ལུ་ཡོངས་གྲགས་ཨིན། དེ་ང་བཅས་ཀྱིས་མིག་གིས་མ་མཐོང་མ་མཇལ་ལགས། དེ་སྦེ་ཨིན་ཟེར་ལོ་རྒྱུས་ཅིག་གོ་ཡི། ད་ཁ་ཙ་ཁ་ཉིནམ་ཡར་ཀུན་གསལ་ཕོ་བྲང་གི་འདི་ང་བཅས་ར་མིག་ཏོ་གིས་ར་ངོ་མ་མཇལ་ཏེ་གིས་སྦེ་འབདཝ་ད་ལུ་ད་ཨ་ནཱ་ལས་ཡིད་མ་ཆེས་པའི་གི་རང་དབང་མིན་འདུག་ཟེར། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྩ་བའི་བླ་མ་དགེ་འདུན་རིན་ཆེན་འདི་ཏེ་གཏེར་སྟོན་བསོད་ནམས་རྒྱལ་པོ་གི་ལས་རབས་གླིང་པ་གི་ཡང་སྲིད་ཨིན་ཟེར་མི་འདི་ལུ་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་ཅིག་ཐེ་ཚོམ་ག་ནི་ཡང་མིན་འདུག་ལགས། དེ་གིས་མིན་འདུག་ལགས། ཏེ་ཧེ་མ་ཡར་ཕ་ཇོ་སྡིངས་ལུ་ཏེ་དབང་གནང་མི་སྐབས་ལུ་ཏེ་གུ་རུ་གི་དབང་ཅིག་གནང་། ཨ་ནི་གི་སྐབས་ལུ་ཡར་ཕ་ཇོ་སྡིངས་ཁང་བཟང་ལུ་ང་བཅས་ར་སྐུ་ཚབ་གཏེར་ལྔ་གི་གྲས་ལས་གཅིག་ཁང་བཟང་ལུ་ཡོད། ད་ཨ་ནི་ཏེ་མར་ཞུ་སྦེ་སྦེ་ཏེ་གུ་རུ་གི་དབང་གནངམ་ད་ལུ་ད་ཨ་ནི་ཕྱག་ལུ་བསྣམས་དབང་གནངམ་ད་ཏེ་ང་བཅས་ཀྱིས་མཇལ་ཡི། ད་ཨ་ནི་སྐུ་གདུང་གུ་ལུ་མར་བདུད་རྩི་གནམ་མེད་ས་མེད་བྱོན་ཏེ་གིས་སྦེ་ཏེ་དེ་ཚུ་དངོས་སུ་སྦེ་ར་མཇལ་མཇལཝ་ཨིན། ཕར་དང་ཚུར་ལུ་གི་ལོ་རྒྱུས་སྦེ་ཏེ་དེ་སྦེ་ག་ནི་ཡང་མེན་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཏེ་གཏེར་སྟོན་བསོད་ནམས་རྒྱལ་པོ་ལ་ལས་རབས་གླིང་པ་གི་ཡང་སྲིད་ཨིན་ཟེར་མི་འདི་ལུ་ད་ ད་ང་བཅས་ར་དོགས་པ་དང་དེམ་ག་ནི་ཡང་འབད་མི་དགོ་པར་ཡིད་ཆེས་པའི་གི་ལུང་བསྟན་དམ་པའི་སྐྱེས་བུ་འདི་ཚུ་གིས་ཏེ་སྒྲུབ་བྱེད་ཀྱི་ད་རྒྱབ་སྐྱོར་རྒྱབ་རྟེན་ལེ་ཤ་ཅིག་ར་ཡོད་ཟེར་ཞུ་དོ།